མཁར་ཡུ་རུང་གི་འཐུས་མི་ལུ་ཕུལ་གེ། སྐར་མ་གཅིག་གཉིས་དེ་ཅིག་ནང་ར་མཛད་ད་ལགས། ལགས་སོ་ལགས། ད་རེས་ནཱ་ཚོགས་ཆུང་གི་ཁྲི་འཛིན་གྱིས་ཏེ་ད་རྒྱས་ཤིང་རྒྱསཔ་སྦེ་ཏེ་ད་ང་བཅས་ར་རྒྱལ་ཁབ་ཀྱི་ད་རེས་ཀྱི་གནས་སྟངས་དང་བསྟུན་ཏེ་གིས་སྦེ་ཏེ་ད་ནང་འདྲེན་འདི་མར་ཕབ་ནི་དང་ཕྱིར་ཚོང་འདི་ཡར་དྲག་བཏང་ནི། དེ་ལས་བཟའ་འཐུང་རང་མགོ་རང་འདྲོངས་བཟོ་ནི་གི་ཏེ་ད་ཞིབ་རྟོག་དང་དེ་ལས་གྲོས་འདེབས་སྦེ་ཕུལ་ཏེ་གིས་འདུག་ཟེར་ཞུ་ནི་ལགས། ད་བཟའ་འཐུང་རང་མགོ་རང་འདྲོངས་ཏེ་བཟོ་དགོ་པ་ཅིན་ད་གཅིག་འདི་ང་བཅས་ར་ནང་འཁོད་ཀྱི་བཟོ་གྲྭ་འཕྲུལ་ཁང་ཚུ་ལུ་ཏེ་རྒྱབ་སྐྱོར་གནང་དགོ་པའི་གི་ཏེ་གྲོས་འདེབས་སྦེ་དེ་སྦེ་བཀོད་དེ་འདུག། ང་ར་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ར་གིས་ནམ་ར་འབད་རུང་ད་འཆར་གཞི་བརྩམ་སྲིད་བྱུས་ཏེ་བརྩམ་འབདཝ་ད་ལུ་ད་ང་བཅས་ཀྱི་ད་བཟོ་གྲྭ་འཕྲུལ་ཁང་ནང་འཁོད་ཀྱི་བཟོ་གྲྭ་འཕྲུལ་ཁང་འདི་ཚུ་ལུ་རྒྱབ་སྐྱོར་ཕུལ་དགོ་ཟེརཝ་ད་ལུ་འཇམ་པས་ལགས། ཏེ་ད་རྒྱབ་སྐྱོར་འདི་གཞུང་གི་ཁ་ཐུག་ལས་འདི་ད་མ་ཕུལ་མེན་པས་ལགས། ཏེ་ནམ་ད་ནམ་འབད་རུང་ཏེ་མདང་ཞག་ཀོ་བིཌ་19་གི་སྐབས་ལུ་ཏེ་སོ་ནམ་པ་འདི་ཚུ་ལུ་ད་སོ་ནམ་ཐོན་སྐྱེད་འདི་ཡར་རྒྱས་གཏང་དགོ་པས་ཟེར། ད་ང་བཅས་ར་རང་མགོ་རང་འདྲོངས་བཟོ་དགོ་པས་ཟེར། ཏེ་ཨ་ནི་སྦེ་ཏེ་སྐྱིན་འགྲུལ་འདི་ཚུ་ཡང་ཏེ་སྐྱེད་མར་ཕབ། ད་ཅི་ངེའི་རྩིས་བློན་པོ་གིས་ནཱ་ཞུ་དོ་བཟུམ་སྦེ་བརྒྱ་ཆ་ལས་སྐྱེད་གཉིས་གུ་ཕབ། ཏེ་ཐབས་ཤེས་འདྲཝ་མ་འདྲཝ་ག་དེ་སྦེ་བཏོན་ཏེ་གིས་སྦེ་སོ་ནམ་པ་འདི་ཚུ་ལུ་རྒྱབ་སྐྱོར་ཕུལ་ཏེ་འབད་རུང་ད་སོ་ནམ་ཐོན་སྐྱེད་འདི་ཡར་རྒྱས་བཏང་མ་ཚུགས་མི་འདི་ང་ར་གིས་བལྟཝ་འདྲཝ་འབད་བ་ཅིན་ལགས། ང་ར་གི་ཕར་འདེམས་ཁོངས་ནང་ལས་ཧེ་མ་ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་འབྲུ་སྣ་དགུ་འདི་བཙོ་ནི་ཡོད་ལགས། ད་འབྲུ་སྣ་དགུ་ག་དང་ག་ཨིན་ན་ཏེ་ང་ར་གིས་ར་ཏེ་ཁ་གུ་ཏེ་སྐྱེ་བཟའ་འཐུང་ཏེ་ང་ར་གིས་ཕར་ཞིང་ནང་ལུ་ཏེ་ལཱ་འབད་འབད་འབད་ཏེ་ཉམས་མྱོང་ཡོད་ཟེར་ཞུ་ནི་ལགས། དེ་འབདཝ་ད་ད་རེས་གཡུས་ཁ་ལུ་འགྱོ་བ་ཅིན་འབྲུ་སྣ་དགུ་འདི་མཐོང་ས་ར་མིན་འདུག་ལགས། རིམ་གྲོ་རེ་བཏང་དགོ་པ་ཅིན་འབྲུ་སྣ་དགུ་འདི་ནཱ་ཁྲོམ་ཁ་ལས་ཉོ་འབག་དགོ་པས་ལགས། གཡུས་ཁ་ལུ་མི་ཐོབ་པས། ད་འདི་ག་ཅི་སྦེ་ཨིན་ན་ཟེར་ཏེ་ལེགས་ཤོམ་སྦེ་བརྟག་དཔྱད་ཅིག་བལྟཝ་ད་ལུ་ཕར་གཡུས་ཁ་ལུ་ས་མེད་པས་མེན་པས་ལགས། ས་ཡང་འདུག། དེ་འབདཝ་ད་ལུ་ཕར་འབྲུ་སྣ་དགུ་བཙོ་ནི་གི་ཕར་ད་གཞུང་གི་ཁ་ཐུག་ལས་སོན་ཡང་གྲོགས་རམ་གནང་མས། སྐྱིན་འགྲུལ་ཡང་གནང་མས། དེ་འབདཝ་ད་ལཱ་འབད་མི་མིན་འདུག་ལགས། ད་ང་གིས་ད་རེས་ནཱ་ཞུ་མི་འདི་གཞུང་གི་ཁ་ཐུག་ལས་སྲིད་བྱུས་འཆར་གཞི་བརྩམ་ད་ལུ་ད་གྲོགས་རམ་འདི་རྒྱབ་སྐྱོར་འདི་ག་ཏེ་ད་བཟོ་གྲྭ་ཁང་འདི་ཚུ་རྒྱབ་སྐྱོར་ཕུལ་ཏེ་འབད་རུང་ཕར་གཡུས་ཁ་ལུ་ལཱ་འབད་མི་ར་ཏེ་ད་རེས་རྐྱེན་སུ་ཅིག་ཡར་སོ་དོ་ཟེར་ཞུ་ནི་ལགས། ད་ཕར་གཡུས་ཁ་ལས་ཕར་འགྱོ་བ་ཅིན་ཏེ་སོ་ནམ་གྱི་ལཱ་འབད་མི་མིན་འདུག་ལགས། གང་ག་གན་གི་རེ་རེ་གཉིས་གཉིས་ཨིན་པས། ད་གང་ག་གན་གི་འདི་ཏེ་ཤུལ་ལས་ཨ་ནི་འབད་བའི་སྒང་ལས་ད་གུང་སྟོང་ཡང་ལེ་ཤ་ཅིག་ར་འཐོན་འབདཝ་ད་ལུ་ང་བཅས་ཀྱི་སོ་ནམ་ཐོན་སྐྱེད་འདི་ཡར་རྒྱས་བཏང་དགོ་པ་ཅིན་བཟའ་འཐུང་རང་མགོ་རང་འདྲོངས་བཏང་དགོ་པ་ཅིན་ང་བཅས་ཀྱི་ལཱ་འབད་མི་འདི་ལེ་བར་ཕོརསི་འདི་འདི་ནང་ལུ་གསུང་གྲོས་མཛད་དགོཔ་དང་ཨ་ནི་འཆར་གཞི་ནང་ལུ་བཙུགས་དགོཔ་གལ་ཆེ་ཟེར་ཞུ་ནི། ང་ར་ཁ་ཐུག་ལས་འདི་གྲོས་འདེབས་ལུ་ཏེ་རྒྱབ་སྐྱོར་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་ལྟོ་མཁར་ཡུ་རུང་གིས་ཞུ་མི་འདི་གྲོས་འདེབས་གཉིས་པ་ལུ་རྒྱབ་སྐྱོར་ཡོད་པའི་གི་འོས་ལུ་ཏེ་ཞུཝ་མས་ཟེར་ཞུ་ནི་སྦེ།